གང་གིས་ཐུགས་བརྩེ་ཉེར་བཟུང་ནས། ལྟ་བ་ཐམས་ཅད་སྤང་བའི་ཕྱིར། དམ་པའི་ཆོས་ནི་སྟོན་མཛད་པ། གོ་ཏམ་དེ་ལ་ཕྱག་འཚལ་ལོ། ན་མོ། ཕྱོགས་བཅུ་གང་དག་སྟོང་གི་འཇིག་རྟེན་ན། བདེ་གཤེགས་སློབ་མར་གྱུར་པ་གང་སུ་དག། དེང་འདིར་སྟོན་པ་ཆོས་ཀྱི་ཆར་འབེབས་ཀྱིས། གསན་པར་འདོད་པ་ཐམས་ཅད་འདིར་གཤེགས། ལྷ་ཡི་སྐད་དང་ཀླུ་དང་གནོད་སྦྱིན་སྐད། གྲུལ་བུམ་དག་དང་མི་ཡི་སྐད་རྣམས་དང་། འགྲོ་བ་ཀུན་གྱི་སྒྲ་རྣམས་ཇི་ཙམ་པ། ཐམས་ཅད་སྐད་དུའང་བདག་གིས་ཆོས་བསྟན་ཏོ། ཨོ་ལགས་སོ། རྒྱལ་སྲས་ཆེན་པོ་ཞི་བ་ལྷའི་ཞལ་སྔ་ནས་མཛད་པའི་བྱང་ཆུབ་སེམས་དཔའི་སྤྱོད་པ་ལ་འཇུག་པ་ཞེས་བྱ་བ་དེ་ཉིད་བཤད་པར་བྱ་བ་དེ་ལ་ལེའུ་10ཡོད་པའི་གི་གྲས་ལས་ཏེ་ད་རེས་ཀྱི་སྐབས་སུ་བབ་པ་ལེའུ་དགུ་པ་ཤེས་རབ་ཀྱི་ལེའུ་བཤད་པའི་སྐབས་ཨིན། ད་འདི་བཤད་པར་བྱ་བ་དེ་ལ་ཡང་མཚམས་སྦྱར་ཏེ་ཤེས་རབ་བསྐྱེད་པར་གདམས་པ་དང་། དེ་ཇི་ལྟར་བསྐྱེད་པའི་ཐབས་དང་ཤེས་རབ་ཀྱིས་ཐོབ་པའི་བྱ་བ་ཟེར་ནས་གསུམ་ཡོད་ས་ལས་གཉིས་པ་བཤད་པའི་སྐབས་དེ་ལ་ཡང་། ཤེས་རབ་ཀྱི་རང་བཞིན་ངོས་བཟུང་བ་དང་དེ་ཡུལ་བདག་མེད་ལ་འཇུག་པ་དང་སྤང་བྱ་དངོས་འཛིན་དགག་པ་ཟེར་ནས་ད་རྣམ་པ་གཉིས་ཡོད་ས་ལས། དེ་སྐབས་སུ་བབ་པ་ཡུལ་བདག་མེད་ལ་འཇུག་པ་བཤད་པའི་སྐབས་དེ་ལ་ཡང་གང་ཟག་གི་བདག་མེད་དང་ཆོས་ཀྱི་བདག་མེད་གཉིས་ཡོད་ས་ལས་དང་པོ་བཤད་པའི་སྐབས་དེ་ལ་ཡང་མཚམས་སྦྱར་ཏེ་མདོར་བསྟན་པ་དང་རྒྱས་པར་བཤད་པ། རྒྱས་པར་བཤད་པའི་སྐབས་དེ་ལ་ཡང་ཕུང་པོ་རྣམ་པར་དབྱེ་བའི་སྤྱིར་དགག་པ་དང་འདོད་པའི་བདག་བྱེ་བྲག་ཏུ་དགག་པ་བདག་མེད་ལ་རྩོད་པ་སྤོང་བ་ཟེར་ནས་གསུམ་ཡོད་ས་ལས། ད་གཉིས་པ་བཤད་པའི་སྐབས་དེ་ལ་ཡང་གྲངས་ཅན་པའི་གི་འདོད་པའི་གི་བདག་དགག་པ་དང་མུ་སྟེགས་རིགས་པ་ཅན་གྱི་འདོད་པའི་གི་བདག་དགག་པ་ཟེར་ནས་ད་རྣམ་པ་གཉིས་ཡོད་ས་ལས། ད་ད་རེས་ཀྱི་སྐབས་སུ་བབ་པ་གཉིས་པ། རིགས་པ་ཅན་གྱིས་བརྟགས་པའི་གི་བདག་དགག་པ་ཟེར་མི་དེ་དེ་མར་བཤད་པའི་གི་སྐབས་སུ་ཨིན་ཟེར་ཞུ་ནི། ད་མུ་སྟེགས་རིགས་པ་ཅན་གྱིས་བརྟགས་པའི་གི་བདག་དེ་ག་ཅི་བཟུམ་ཅིག་ལུ་བཞག་ནི་སྨོ་ཟེར་བ་ཅིན། བདག་དེ་རྟག་པ་ཡིན་པ། དེ་ལས་བེམ་པོ་ཡིན་པ། དེ་ལས་སེམས་མེད་པའི་གི་རང་བཞིན་ཡིན་པ། ད་ཨ་ནེམ་ཅིག་ལུ་ཏེ་མུ་སྟེགས་རིགས་པ་ཅན་པའི་གི་གང་ཟག་གི་བདག་ཟེར་མི་ཅིག་འདོད་ནི་ཡོད་ཟེར་ཞུ་ནི། དེ་ལས་འདི་དང་གཅིག་ཁར་གང་ཟག་གི་བདག་ཟེར་མི་དེ་བྱེད་པ་པོ་ཡིན་པ་ཡང་འདོད་པས། བྱེད་པ་པོ་འདོདཔ་ད་ལུ་ག་དེ་སྦེ་འདོདཔ་སྨོ། བདག་ཁོ་རང་དེ་བེམ་པོ་ཨིན་ཏེ་ཨིན་རུང་ཡང་བེམ་པོ་ལས་ཐ་དད་པའི་གི་སེམས་བདེན་པ་དང་སེམས་དང་ལྡན་པ་ལུ་བརྟེན་ཏེ་གི་སྦེ་ཏེ་བདག་དེ་བྱེད་པ་པོ་ཨིན་ཟེར། ད་ཨ་ནེམ་ཅིག་དེ་ཏེ་མུ་སྟེགས་རིགས་པ་ཅན་གྱི་བདག་ཟེར་མི་དེ་ཨ་ནེ་སྦེ་འདོད་པས་ཟེར་ཞུ་ནི་ལགས། ད་དང་པ་ཨ་ནི་འདོད་པ་དེ་ཧ་གོ་དགོ་པ། ཏེ་ཨ་ནཱ་ལས་མར་བཀག་འོངམ་ད་ལུ་ཏེ་འདོད་པ་དེ་ཧ་མ་གོ་བ་ཅིན་ཏེ་ག་དེ་སྦེ་བཀགཔ་ཨིན་ན་ཧ་མི་གོ། དེ་འབད་ནི་དེ་གིས་དང་པོ་ཁོ་རང་ཚུ་གི་འདོད་པ་དེ་ཧ་གོ་དགོ། ད་མུ་སྟེགས་རིགས་པ་ཅན་གྱི་བདག་དེ་རྟག་པ་ཡིན་པ་བེམ་པོ་ཡིན་པ། དེ་ལས་བེམ་པོ་ལས་ཐ་དད་པའི་གི་སེམས་ཡང་བདེན་པ་ཅིག་ད་འདོད་པས་འདོད་པས་ཟེར་ཞུ་ནི་ལགས། ད་ཨ་ནི་དེ་ད་མར་བཀག་འོངམ་ད་ལུ་ད་དབུ་མ་པ་གིས་ད་ཨ་ནི་མུ་སྟེགས་རིགས་པ་ཅན་གྱི་འདོད་པའི་གི་བདག་དེ་ཕར་བཀག་འོངམ་མས་ལགས། འདིའི་སྐབས་ད་ལུ་ཡང་དང་པོ་རྟགས་བཀོད་པ། དེ་ལས་གཉིས་པ་ཁྱབ་པ་ལ་འཁྲུལ་པ་སྤང་བ། ད་གསུམ་པ་དོན་བསྡུ་བ་ཟེར་ནས་དོན་ཚན་གསུམ་གྱི་ཐོག་ལས་ཕར་བཀག་འོངམ་མས་ལགས། ད་དང་པོ། སེམས་མེད་པ་ཡང་བདག་མིན་ཏེ། སེམས་མེད་ཉིད་ཕྱིར་བུམ་སོགས་བཞིན། ཟེར་ད། མུ་སྟེགས་རིགས་པ་ཅན་པ་ཁྱོད་རང་གིས་འདོད་པའི་གི་སེམས་མེད་པའི་གི་དངོས་པོ། སེམས་མེད་པའི་གི་བེམ་པོ། དེ་ཡང་བདག་མིན་པས་ཟེར་མས། བདག་མ་ཡིན་ཏེ། བདག་མིན་ཏེ་ཟེར་བ་ཅིན། སེམས་མེད་པའི་གི་དངོས་པོ་དེ་ཡང་བདག་མ་ཡིན་ཏེ། སེམས་མེད་པའི་ཕྱིར། དཔེར་ན་ཀ་བ་དང་བུམ་པ་ལ་སོགས་པ་བཞིན་ཟེར་མས་པ། ད་རྟགས་ཆོས་དོན་གསུམ་མར་བསྒྲིགས་ཏེ་གི་སྦེ་ཞུ་བ་ཅིན། སེམས་མེད་པའི་གི་དངོས་པོ་ཆོས་ཅན། ཡུལ་ལ་ལོངས་སྤྱོད་པ་པོའི་གི་བདག་མ་ཡིན་ཏེ། སེམས་ཀྱི་ངོ་བོ་མེད་པའི་ཕྱིར། དཔེར་ན་བུམ་པ་དང་ཀ་བ་ལ་སོགས་པ་བཞིན་ཟེར། ད་ཨ་ནི་རྟགས་བཀོདཔ་ད་ལུ་ཨ་ནི་སྦེ་བཀོད་དགོ་ཟེར་ཞུ་ནི་ལགས། ད་གཉིས་པ་ཁྱབ་པ་ལ་འཁྲུལ་པ་སྤང་བ་ཟེར། ཏེ་ཁྱབ་པ་འདི་ལུ་ཡང་འཁྲུལ་བ་མེད་ཟེར། ད་འདི་ལུ་ཡང་འོན་ཏེ་སེམས་དང་ལྡན་པའི་ཕྱིར། ཤེས་ནའང་མི་ཤེས་འཇིག་པར་ཐལ། ཇི་སྟེ་བདག་ལ་འགྱུར་མེད་ན། སེམས་པས་དེ་ལ་ཅི་ཞིག་བྱ། ད་དབུ་མ་པ་གིས་ཁྱོད་རང་གི་འདོད་པའི་གི་བདག་དེ་ད་ག་ཅི་ལོ་སེམས་མེད་པའི་གི་དངོས་པོ་དེ་བདག་མེན་པས། ག་ཅི་སྦེ་ཟེརཝ་ད་ལུ་སེམས་མིན་འདུག་ཟེར་སླབ་ད་ལུ་དེ་གི་ལན་ལུ་ཡང་ཁོ་གིས་ག་ཅི་སླབ་སྨོ། དེ་སྦེ་ཨིན་དེ་གི་འབད་སོ་ཅི་རུང་ཟེརཝ་མས། འོན་ཏེ་ཟེར། དེ་སྦེ་ཨིན་དེ་གི་འབད་སོ་ཅི་རུང་ ད་ངོ་མ་ཁོ་ར་སེམས་ཀྱི་ངོ་བོ་ལུ་མེད་དེ་གི་འབད་ས་ཅི་རུང་སེམས་ཐ་དད་པ་ཅིག་བདག་བེམ་པོ་འདི་ལུ་བདེན་པ་ལུ་བརྟེན་ཏེ་གི་སྦེ་ཤེས་ན་ཟེར་བ་ཅིན་དེ་ལས་ཡུལ་འདི་ཚུ་ག་ཅི་ཨིན་ན་དེ་ལེགས་ཤོམ་སྦེ་ཧ་གོ་ཚུགས་གསུངམ་མས། མུ་སྟེགས་རིག་པ་ཅན་པ་འདི་ཚུ་གིས་ཨིན་མས། བདག་ཁོ་ར་འདི་སེམས་མེད་པའི་གི་རང་བཞིན་ཅིག་ཨིན་ཏེ་ཨིན་རུང་ཡང་བདག་བེམ་པོ་ལས་ཐ་དད་པའི་གི་སེམས་ཅིག་བདག་ལུ་ལྡན་ཏེ་གི་སྦེ་ཡོད། དེ་འབདཝ་ལུ་བརྟེན་ཏེ་གི་བདག་ཟེར་མི་འདི་གིས་ཏེ་ཡུལ་འདི་ཚུ་ག་ཅི་ཨིན་ན་འདི་ཚུ་ཧ་གོ་གསུངམ་མས། ཤེས་ན། དེ་སྦེ་ཨིན་པ་ཅིན་མི་ཤེས་འཇིགས་པར་ཐལ་ཟེར་བ་ཅིན་ད་དེ་སྦེ་ཨིན་པ་ཅིན་ད་བདག་གི་རང་བཞིན་འདི་བདག་གི་རང་བཞིན་ཁོ་ར་འདི་མི་ཤེས་པ་ཨིན་ཟེར་མི་འདི་ཡང་མི་འཐད་ནི་ཨིན་པས། ཏེ་འཇིགས་འགྱོ་ནི་ཨིན་པས། འཇིགས་པར་ཐལ་ཟེར་བ་ཅིན་ད་ཁྱོད་ཀྱིས་མི་ཤེས་འཇིགས་པར་ཐལ་ཟེར་བ་ཅིན་བདག་གི་ཡུལ་གྱི་རང་བཞིན་ག་ཨིན་པ་འདི་མི་ཤེས་ཟེར་མི་འདི་ཡང་མི་འཐད་པས་གསུངམ་མས། ག་ཅི་སྦེ་ཟེར་བ་ཅིན་ཏེ་བདག་གིས་ཧ་གོཝ་མེན་མེན་ན་གསུངམ་མས། བདག་གི་རང་བཞིན་འདི་ཤེས་པ་མ་ཡིན་པ་ལུ་བརྟེན་ཏེ་གི་ག་ནི་ཡང་ཧ་མི་གོ། ཨིན་ཏེ་གི་འབད་ས་ཅི་རུང་བདག་ལས་ཐ་དད་པའི་གི་སེམས་ཅིག་ལྡན་པ་ལུ་བརྟེན་ཏེ་གི་སྦེ་ཏེ་ཡུལ་འདི་ཧ་གོ་ཟེར་མུ་སྟེགས་རིག་པ་ཅན་གྱིས་དེ་སྦེ་འདོདཔ་མས་པ། དེ་སྦེ་འདོདཔ་ད་ལུ་དབུ་མ་པ་གིས་མི་ཤེས་འཇིགས་པར་ཐལ་ཟེར་ག་ལས། ད་དེ་སྦེ་ཨིན་པ་ཅིན་ད་བདག་གི་རང་བཞིན་འདི་ཏེ་མི་ཤེས་པ་ཨིན་ཟེར་མི་འདི་ཡང་མི་འཐད་ནི་ཨིན་པས། མི་ཤེས་འཇིགས་པར་ཐལ། མི་ཤེས་པ་ཟེར་མི་འདི་ཏེ་ཕར་འཇིགས་ཞིནམ་ལས་ཏེ་མི་རྟག་པ་ལུ་ཐལ་འགྱོ་ནི་ཨིན་པས་ཟེར་ཁྱོད་ར་གིས། དེ་འབད་ནི་འདི་གིས་བདག་འདི་རྟག་པ་ཡིན་པ་བེམ་པོ་ཡིན་པ་ཟེར་མི་འདི་ཡང་མི་འཐད་པས་གསུངམ་མས། ཇི་སྟེ་བདག་ལ་འགྱུར་མེད་ན། སེམས་པས་བདག་ལ་ཅི་ཞིག་བྱ་ཟེར་བ་ཅིན་གལ་སྲིད་སེམས་འདི་བདག་ལུ་ལྡན་ཏེ་གི་འབད་ས་ཅི་རུང་བདག་ཁོ་ར་ལུ་འགྱུར་བ་རྩ་དང་སྤུ་ལས་ར་མེད་ཟེར་སླབ་པ་ཅིན་དེ་སྦེ་འབད་བ་ཅིན་སེམས་པས་བདག་ལ་ཅི་ཞིག་བྱ་ཟེར་བ་ཅིན་དེ་ལས་བདག་ཁོ་ར་གི་རང་བཞིན་ལུ་འགྱུར་བ་རྩ་དང་སྤུ་ལས་མེད་པ་ཅིན་ཏེ་འགྱུར་བ་མེད་པའི་གི་ཐོག་ལུ་སེམས་ཅིག་ལྡན་ཏེ་གི་སྦེ་དེ་གིས་ག་ཅི་ཟེར་མི་འདི་འབད་ཚུགས་ནི་སྨོ། ག་ཅི་ཡང་འབད་མི་ཚུགས་ཟེར། སེམས་པས་བདག་ལ་ཅི་ཞིག་བྱ་ཟེར་བ་ཅིན་གལ་སྲིད་བདག་ཁོ་ར་ལུ་འགྱུར་བ་མེད་པ་ཅིན་ད་སེམས་དང་ལྡན་པ་ལ་བརྟེན་ཏེ་གི་སྦེ་ཏེ་བདག་ཡུལ་མི་ཤེས་པ་འདི་ལུ་ཤེས་པར་འགྱུར་བའི་གི་ཁེ་ཕན་ག་ཅི་ཡོད། ཁེ་ཕན་ག་ཅི་ཡང་མེད་གསུངམ་ཨིན་པ། ད་ཁོ་གིས་ག་ཅི་སླབ་སྨོ། བདག་ཁོ་ར་ལུ་འགྱུར་བ་མེད། ཨིན་ཏེ་གི་འབད་ས་ཅི་རུང་སེམས་ཅིག་ལྡན་འོངམ་ད་ལུ་ཡུལ་འདི་ཚུ་ཧ་གོ་འགྱོ་ཡི་ཟེརཝ་ད་ལུ་ད་དབུ་མ་པ་གིས་ག་ཅི་སླབ་སྨོ། བདག་ཁོ་ར་གི་རང་བཞིན་ལུ་འགྱུར་བ་རྩ་དང་སྤུ་ལས་མེད་པ་ཅིན་སེམས་ཅིག་ལྡན་འོངམ་ད་ལུ་དེ་གིས་སྦེ་ཡུལ་ཤེས་མི་ཤེས་ཟེར་མི་གི་ཁྱད་པར་ཅིག་ག་ཅི་བཟོ་ཚུགས་ནི་སྨོ། ག་ཅི་བཟོ་མི་ཚུགས་གསུངམ་མས། སེམས་པས་བདག་ལ་ཅི་ཞིག་བྱ་གསུངམ་མས། འོང་ཡ། ད་གསུམ་པ་དོན་བསྡུ་བ། དེ་ལྟར་ཤེས་མེད་བྱ་བྲལ་བ། ནམ་མཁའི་བདག་ཏུ་བྱེད་པར་འགྱུར། ད་དེ་ལྟར་ཟེར་གོང་དུ་བཤད་པ་དེ་ལྟར་བེམ་པོ་ཡིན་པ་ལུ་བརྟེན་ཏེ་གི་སྦེ་གསུངམ་མས། ད་མུ་སྟེགས་ཁྱོད་ར་གི་ལུགས་ལུ་བདག་བེམ་པོ་ཡིན་པ་ལུ་བརྟེན་ཏེ་གི་ཤེས་མེད་ཟེར་བ་ཅིན་ཤེས་པ་ཡང་མིན་འདུག་གསུངམ་མས། ཡུལ་ཤེས་པ་ཡང་མིན་འདུག་གསུངམ་མས། ཁྱོད་ར་གི་བདག་འདི་བེམ་པོ་ཨིན་པས། བེམ་པོ་ཨིན་པ་ལུ་བརྟེན་ཏེ་གི་སྦེ་ཁྱོད་ར་གི་བདག་ཟེར་མི་འདི་གིས་ཡུལ་ག་ཅི་དང་ག་ཅི་ཨིན་ན་ཧ་ཡང་མི་གོ་ནི་ཨིན་པས་ཟེར་མས། ཤེས་མེད་ཟེར་བ་ཅིན་ཡུལ་ཤེས་པ་མེད་པ་ཡུལ་ཧ་གོ་བ་མིན་འདུག་གསུངམ་མས། བྱ་བྲལ་བ་ཟེར་བ་ཅིན་བདག་འདི་རྟག་པ་ཨིན་པ་ལུ་བརྟེན་ཏེ་གི་སྦེ་ཁྱོད་ར་གི་འདོད་པའི་གི་བདག་འདི་རྟག་པ་ཨིན་པ་ལུ་བརྟེན་ཏེ་གི་སྦེ་བྱ་བྲལ་བ་ཟེར་བ་ཅིན་བྱ་བ་བྱེད་པ་དང་ཡང་ཁ་བྲལ་འགྱོཝ་མས་ཟེར་མས། བྱ་བ་བྱེད་པ་དང་ཡང་བྲལ་བ་ཨིན་པས་ཟེར་མས། མདོར་ན་བྱ་བ་བྱེད་པ་ཡང་མིན་འདུག་གསུངམ་མས། ག་ཅི་སྦེ་ཟེརཝ་ད་ལུ་བདག་རྟག་པ་ཨིན་པ་ཁྱོད་ར་གིས་འདོདཔ་མས་ཟེར་མས། འོང་ཡ་བྱ་བྲལ་བ། གལ་སྲིད་ད་རུང་ཡང་ཏེ་ད་བདག་ཟེར་མི་འདི་རྟག་པ་ཨིན་པ། ད་རུང་ཡང་དེ་ཚུ་ཡང་བདག་བྱེད་པ་པོ་ཨིན་ཟེར་སླབ་དོ་བཟུམ་ཅིག་འབད་བ་ཅིན་ཏེ་ནམ་མཁའ་ཡང་བདག་ལུ་ཐལ་འགྱོ་ནི་ཨིན་པས། ནམ་མཁའ་བདག་ཏུ་བྱེད་པར་འགྱུར། ནམ་མཁའ་ཡང་བདག་ལུ་ཐལ་འགྱོ་ནི་ཨིན་པས། ག་ཅི་སྦེ་ཟེརཝ་ད་ལུ་ཏེ་བདག་ཨིན་དགོ་པ་ཅིན་ཏེ་ཁྱོད་ར་གི་ལུགས་ལུ་ཡང་ག་ཅི་སྨོ། ཤེས་པའི་གི་རང་བཞིན་ནི་ཨིན་མི་དགོ་པས། ཧ་གོ་བ་ཁོ་ར་ལུ་ནི་ལྡན་མི་དགོ་པས། ཏེ་ཨ་ནི་འབདཝ་ད་ལུ་ཏེ་ནམ་མཁའ་ཡང་བདག་ལུ་ཐལ་འགྱོ་ནི་ཨིན་པས་གསུངམ་མས་ད། ཨིན་པ། ཡུལ་ཤེས་པ་མེད་པ། དེ་ལས་བྱ་བ་བྱ་བྱེད་དང་བྲལ་བ་ཨིན་པ། ད་ཨ་ནི་བཟུམ་ཅིག་ཡང་ཁྱོད་ར་གི་བདག་ལུ་འདོད་དོ་བཟུམ་ཅིག་འབད་བ་ཅིན་འོ་ན་ནམ་མཁའ་ཆོས་ཅན། བདག་ཡིན་པར་ཐལ། ཏེ་ཁྱོད་ར་གི་འདོད་པའི་གི་བདག་དང་ནམ་མཁའ་གཉིས་པོ་དེ་མཚུངས་པའི་ཕྱིར། མཚུངས་ཏེ་ཡུལ་ཤེས་པ་མེད་པ། དེ་ལས་བྱ་བྱེད་དང་བྲལ་བ་ཡིན་པ་དེ་ཡང་ནམ་མཁའ་ལ་ མཚུངས་པའི་ཕྱིར། དེ་འབད་ནི་དེ་གིས་ད་ནམ་མཁའ་ཡང་ཁྱོད་རང་གི་ལུགས་ལུ་བདག་ལུ་ཐལ་འགྱོ་ནི་ཨིན་པས་ཟེར་མས། འོང་ཡ། དེ་འབདཝ་ལུ་བརྟེན་ཏེ་མུ་སྟེགས་རིག་པ་ཅན་པ་ཁྱོད་རང་ཚུ་གིས་འདོད་པའི་གི་བདག་དེ་མིན་འདུག་ཟེར་མས་ད། ད་ཨ་ནེམ་ཅིག་གིས་ད་རིག་པ་ཅན་གྱིས་བཏགས་པའི་གི་བདག་དེ་དེ་འགོག་ཚརཝ་ཨིན་ཟེར་ཞུ་ནི་ལགས། ད་གསུམ་པ་བདག་མེད་ལ་རྩོད་པ་སྤང་བ་ཟེར་མི་དེ་ཨིན་ད། ད་བདག་མེད་ལ་རྩོད་པ་སྤང་ཟེརཝ་ད་ལུ་ད་ང་བཅས་དབུ་མ་པ་དེ་ཚུ་གིས་གང་ཟག་གི་བདག་མེད་ཟེར་ཆོས་ཀྱི་བདག་ཡང་མེད་ཟེརཝ་ད་ལུ་ད་གང་ཟག་གི་བདག་མེད་པ་ཅིན་སྐྱོན་ཨ་ནི་སྦེ་འདུག་ཟེར་མི་ཅིག་ད་ཁོང་ཚུ་གིས་དབུ་མ་པ་ལུ་ཡང་སྐྱོན་ཅིག་རྐྱབ་འོངམ་ད་ལུ་ཏེ་དེ་སྐྱོན་ད་སྐྱོན་སྤོང་བྱེད་དགོ་པ་སྨོ། སྐྱོན་སྤོང་འབད་དགོ་པ་སྨོ་ཤིག། ད་ཨ་ནི་དེ་ཨིན་པས་རྩོད་པ་སྤོང་བ་ཟེར་མི་དེ། ད་ལས་འབྲས་མི་འཐད་པའི་གི་རྩོད་པ་སྤོང་བ། སྙིང་རྗེ་མི་འཐད་པའི་གི་རྩོད་པ་སྤོང་བ་ཟེར། དང་པོ་དེ་ལ་ཡང་རྒོལ་བ་དང་ལན་བཤད་པ་ཟེར་ད་གཉིས་ཡོད་ས་ལས་དང་པོ་རྒོལ་བ་དེ་ཨིན་པས། ད་རྩོད་པ་དེ་མ་རྒོལ་བ་ཟེར་བ་ཅིན། གལ་ཏེ་བདག་ནི་ཡོད་མིན་ན། ལས་འབྲས་འབྲེལ་བ་རིགས་མིན་ཏེ། ལས་བྱས་ནས་ནི་ཞིག་པས་ན། སུ་ཡི་ལས་སུ་འགྱུར་ཞེ་ན། ཟེར། ད་གལ་སྲིད་བདག་ཟེར་མི་ཅིག་རྟག་པ་ཡིན་པ་རང་བཞིན་གྱིས་གྲུབ་པ་བདེན་པར་གྲུབ་པ་མེད་ཟེར་སླབ་དོ་བཟུམ་ཅིག་འབད་བ་ཅིན་ཟེར་མས། གལ་སྲིད་བདག་ནི་ཡོད་མིན་ན་ཟེར་བ་ཅིན། གལ་སྲིད་བདག་ཟེར་མི་དེ་རྟག་པ་ཉིད་དུ་ཡོད་པ་མ་ཡིན་ན། དེ་ལས་ལས་འབྲས་ཀྱི་འབྲེལ་བ། ལས་འབྲས་འབྲེལ་བ་རིགས་མིན་ཏེ་ཟེར་བ་ཅིན་ལས་དང་འབྲས་བུ་གཉིས་ཀྱི་འབྲེལ་བ་དེ་ཡང་མི་འཐད་ནི་ཨིན་པས། དེ་སྦེ་ཨིན་པ་ཅིན་ལས་བྱས་ནས་ནི་ཞིག་པས་ན། སུ་ཡི་ལས་སུ་འགྱུར་ཟེར་བ་ཅིན་དེ་ལས་ལཱ་དེ་འབད་ཚར་བའི་ལས་དེ་བསགས་ཞིནམ་ལས་དེ་ཞིག་འགྱོ་བྱ་བ་མ་ཞིག་འགྱོཝ་ད་ལུ་དེ་སུ་ཡི་ལས་སུ་འགྱུར་ཞེ་ན། ཨ་ནི་ལས་དེ་ག་ཟེར་མི་དེ་གི་ཏེ་ད་ལཱ་ཨིན་མོ། ག་ཟེར་མི་གི་ལས་སྨོ་ཟེར། ག་ཅི་སྦེ་ཟེརཝ་ད་ལུ་ལས་བྱེད་པ་པོ་དེ་ལཱ་དེ་འབད་ཚར་བའི་གི་ཤུལ་ལས་ཏེ་ལས་བྱེད་པ་པོ་ཁོ་ར་དེ་ཏེ་མེདཔ་འགྱོཝ་ཨིན་པས། དེ་སྦེ་ཨིན་པ་ཅིན་ཏེ་ལས་དེ་བསགས་བཞག་པའི་གི་ལས་དེ་ད་ག་ཟེར་མི་དེ་གི་སྨོ་ཟེར་མས། ལས་བསགས་པ་པོ་ཁོ་ར་དེ་རང་བཞིན་གྱིས་གྲུབ་པ་མེད་ཟེར་སླབ་དོ་བཟུམ་ཅིག་འབད་བ་ཅིན་ཏེ་ལས་དེ་བསགས་ཞིནམ་ལས་ཏེ་ལས་བསགས་པ་པོ་ཁོ་ར་ཤི་འགྱོ་བ་ཅིན་དེ་གི་ཤུལ་ལས་བདག་དེ་མེདཔ་དོ་བཟུམ་ཅིག་འབད་བ་ཅིན་ཏེ་ཨ་ནི་ལས་དེ་ག་ཟེར་མི་དེ་གི་ལས་དེ་སྨོ། མི་ག་ཟེར་མི་དེ་གི་སྨོ། ཏེ་ལས་ཟེར་མི་དེ་ཏེ་མི་འཐད་ནི་ཨིན་པས། བདག་པོ་མིན་འདུག་མེན་ན་ཟེར་མས། ད་མདོར་ན། ཏེ་ལས་འབད་ཞིནམ་ལས་ཏེ་མ་བྱེད་པ་པོ་དེ་མ་མེདཔ་ཡར་སོ་བ་ཅིན་ཏེ་ད་འབྲས་བུ་མྱོང་བའི་སྐབས་ལུ་ཏེ་དེ་མེདཔ་ལུ་བརྟེན་ཏེ་གི་སྦེ་ཏེ་ད་ཨ་ནི་རྣམ་སྨིན་དེ་ད་ལས་ཀྱི་རྣམ་སྨིན་དེ་ད་བྱེད་པ་པོ་ག་ཟེར་མི་དེ་གི་སྨོ། ད་མིན་འདུག་མེན་ན། བདག་པོ་མིན་འདུག་མེན་ན་ཟེར་མས། ད་ད་རྩོད་པ་ད་ཨ་ནི་བཏངམ་མས། ད་དེ་གི་ལན་དེ་ལུ་ཡང་ན་ལས་མ་ད་དང་པོ་རྩོད་པ་མཚུངས་པ། ད་དང་པོ་རྒྱུ་མཚན་མཚུངས་པའི་མགོ་སྙོམས་ཅིག་བཤདཔ་མས་ཨ་ན་ལུ། ལན་ལུ་རྩོད་པ་མཚུངས་པའི་མགོ་སྙོམས་ཅིག་བཤདཔ་མས་དང་པོ། བྱ་བ་འབྲེལ་ཞིང་ཐ་དད་དང་། དེར་བདག་བྱེད་པ་མེད་པར་ཡང་། ཡུ་བུ་གཉིས་ཀ་ལ་གྲུབ་པས། འདིར་རྩོད་དོན་མེད་མ་ཡིན་ནམ། ཟེར། ད་བྱ་བ་འབྲེལ་ཞིང་ཟེརཝ་ད་ལུ་ད་བྱ་བ་དང་པོ་ཨ་ན་བྱ་བ་འབྲེལ་ཞིང་ཟེརཝ་ད་ལུ་ད་གཞི་དེ་གཉིས་ཆ་ར་བྱའོ། བྱ་བ་ལས་ཀྱི་གཞི། དེ་ལས་འབྲས་བུ་རྣམ་སྨིན་གྱི་གཞི་ཟེར་གཉིས་ཆ་ལུ་བྱ་དགོ་ཨིན་མས། བྱ་བ་འབྲེལ་ཞིང་ཟེརཝ་ད་ལུ་བྱ་བ་ལས་ཀྱི་གཞི། འབྲས་བུ་རྣམ་སྨིན་གྱི་གཞི་ཟེར་ཨ་ནི་སྦེ་བྱ་དགོ། ད་ཨ་ནི་འབདཝ་ད་ལུ་བྱ་བ་ལས་ཀྱི་གཞི་དེ་ག་དེ་སྨོ། དཔེར་ན་ཚེ་འདི་གི་ཕུང་པོ་དེ་སྨོ། བྱ་བ་གི་ལཱ་འབད་མི་དེ་ག་སྨོ། ལཱ་ངོ་མ་འབད་མི་དེ་ཚེ་ད་ལྟ་གི་ཕུང་པོ་དེ་ཨིན་ཨིན་པ། དེ་ལས་འབྲས་བུ་རྣམ་སྨིན་གྱི་གཞི་མྱོང་མི་དེ་ག་སྨོ། ཚེ་ཕྱི་མ་གི་ཕུང་པོ་དེ་ཨིན་ཨིན་པ། ཨ་ནི་འབདཝ་ད་ལུ་ཐ་དད་དེ་ཟེར་བ་ཅིན་བྱ་བ་ལས་ཀྱི་གཞི་གི་ཚེ་འདི་གི་ཕུང་པོ་དང་འབྲས་བུ་རྣམ་སྨིན་གྱི་གཞི་མྱོང་མི་གི་ཕུང་པོ་གཉིས་པོ་དེ་ཐ་དད་ཨིན་པས་ཟེར་མས། དེར་བདག་བྱེད་པ་མེད་པར་ཟེར་བ་ཅིན་ད་ཨ་ནི་བྱ་བ་ལས་ཀྱི་གཞི་གི་སྐབས་དང་དེ་ལས་འབྲས་བུ་གི་གཞི་རྣམ་སྨིན་མྱོང་བའི་སྐབས་ལུ་ཏེ་ད་ག་ཅི་སྨོ། བདག་སོ་སོ་དེ་མེདཔ་དེ་དཔེར་ན། བྱ་བ་ལས་ཀྱི་གཞི་གི་སྐབས་སུ་འབྲས་བུ་རྣམ་སྨིན་གྱི་གཞི་གི་ཕུང་པོ་དེ་མེད། འབྲས་བུ་རྣམ་སྨིན་གྱི་གཞི་གི་ཕུང་པོ་གི་སྐབས་སུ་བྱ་བ་ལས་ཀྱི་གཞི་གི་ཚེ་འདི་གི་ཕུང་པོ་དེ་མེད། ཨིན་པ། ད་ཨ་ནི་དེར་བདག་བྱེད་པ་མེད་པར་ཡང་ཟེར། ད་ཨ་ནི་ལས་བསགས་པའི་སྐབས་སུ་རྣམ་སྨིན་མྱོང་མཁན་གྱི་ཕུང་པོ་དེ་མེད། རྣམ་སྨིན་མྱོང་བའི་སྐབས་སུ་ལས་བསགས་པའི་གི་ཕུང་པོ་དེ་མེད། ད་ཨ་ནི་འབདཝ་ད་དེར་བདག་བྱེད་པ་མེད་པ་ཟེར། ད་ཁྱོད་ཀྱིས་ཨ་ནི་སྦེ་ཁྱོད་ར་གིས་འདོདཔ་མེན་ཟེར་མས། དེ་བཟུམ་སྦེ་ཁྱོད་ར་གིས་ཨ་ནི་སྦེ་འདོད་མི་དེ་དང་ང་གིས་བདག་མེད་པར་འདོད་པ་གཉིས་པོ་དེ་ཡུ་བུ་གཉིས་ཀ་ལ་གྲུབ་པས་ཟེར་བ། ང་བཅས་གཉིས་ཆ་ར་ལུ་ ཏེ་གྲུབ་སྟེ་གི་སྦེ་འདུག། ཁྱོད་ཀྱིས་ཁས་བླངས་པས། ང་གིས་ཁས་བླངས་པས་ཟེརཝ་མས། ཅོག་ར་གཅིག་པས་ཟེརཝ་མས། དེ་འབད་ནི་འདི་གིས་འདིར་ཅི་དོན་མེད་མ་ཡིན་ནམ་ཟེར། སྐབས་འདི་ལུ་ཡང་ད་བྱ་བ་ག་ཅི་ལས་ཀྱི་ལས་འབྲས་ཀྱི་སྟེང་ལུ་ཡང་བདག་རང་བཞིན་གྱིས་གྲུབ་པ་ཅིག་ཡོད་དང་མེདཔ་གི་ཐོག་ལུ་རྩོད་པ་རྐྱབ་མི་དེ་དོན་དག་མེདཔ་ཅིག་ཨིན་པས་མེན་ན་ཟེརཝ་མས། ག་དེ་སྨོ་ཟེརཝ་ད་ལུ་ཁྱོད་ཀྱིས་ཡང་ལས་བསགས་པའི་སྐབས་ཀྱི་ཕུང་པོ་དེ་རྣམ་སྨིན་མྱོང་བའི་སྐབས་སུ་མེད་པ་ཁྱོད་ཀྱིས་འདོད་པས། ང་གིས་ཡང་འདོད་པས། དེ་བཟུམ་སྦེ་རྣམ་སྨིན་མྱོང་བའི་སྐབས་སུ་དེ་ཡང་ལས་བསགས་པའི་གི་ཕུང་པོ་མེདཔ་དེ་ཁྱོད་ཀྱིས་འདོད་པས། ང་གིས་འདོད་པས། ཨ་ནི་འབདཝ་ད་ལུ་དེ་ང་བཅས་གཉིས་ཆ་ར་ལུ་གྲུབ་པས། ད་ཨ་ནི་འབདཝ་ད་ལུ་ད་ལས་འབྲས་ཀྱི་སྟེང་ལུ་ཡང་བདག་རང་བཞིན་གྱིས་གྲུབ་པ་ཅིག་ད་རུང་ཡང་ཡོད་ཟེར་རྩོད་དེ་གི་སྦེ་ཁུངས་མེདཔ་ཅིག་ཨིན་པས། དོན་དག་མིན་འདུག་མེན་ན་ཟེརཝ་མས། འོ་ད་འདི་ཁྱོད་དང་ང་ཅོག་ར་གཅིག་པས། དེ་འབདན་རྩོད་དགོཔ་ཅིག་མིན་འདུག་ཟེར་མས། ད་རྒྱུ་མཚན་མཚུངས་པའི་མགོ་སྙོམས་ཅིག་བཏང་པས་ད། ད་ལན་ངོ་མ་དེ་ཨ་ནཱ་ལས་མར་རྩོད་ལན་དགག་པ། ད་རུང་ཡང་ཁོ་གིས་རྒྱུ་ལྡན་འབྲས་བུ་དང་བཅས་ཤིང་། མཐོང་བ་དེ་ནི་སྲིད་མ་ཡིན་ཟེརཝ་ད་ལུ་ད་རུང་ག་ཅི་སླབ་སྨོ། ཁོ་གིས་ད་ང་བཅས་ཀྱིས་ལས་མྱོངམ་ད་ལུ་གསུམ་ཡོདཔ་སྨོ། མཐོང་ཆོས་མྱོང་འགྱུར་གྱི་ལས། ལན་གྲངས་གཞན་ལ་མྱོང་འགྱུར་གྱི་ལས། སྐྱེས་ནས་མྱོང་འགྱུར་གྱི་ལས་ཟེར་གསུམ་ཡོདཔ་སྨོ། ད་ཁོ་གིས་སླབ་མས། ལན་གྲངས་གཞན་ལ་མྱོང་འགྱུར་གྱི་ལས་དང་སྐྱེས་ནས་མྱོང་འགྱུར་ལས་ཀྱི་སྐབས་སུ་ད་ཕུང་པོ་ཐ་དད་པ་དེ་འགྱོཝ་ཨིནམ་བདེན་པས། དེ་འབདཝ་ད་མཐོང་ཆོས་མྱོང་འགྱུར་གྱི་སྐབས་ལུ་ལས་བསགས་པ་པོ་དེ་ཕུང་པོ་ད་ག་ར་ཨིན། དེ་ལས་རྣམ་སྨིན་མྱོང་བ་པོ་གི་ཕུང་པོ་དེ་ཡང་ཚེ་འདི་གི་ཕུང་པོ་ར་ཨིན། ཁོང་ལུ་ཕུང་པོ་ཐ་དད་པ་མེད་ཟེར་ད་ཨ་ནི་འདོདཔ་མས་པ་དེ། ཨིན་པ། ད་ཨ་ནི་གི་ལན་ལུ་ཡང་རྒྱལ་སྲས་ཆེན་པོ་ཞི་བ་ལྷ་གིས་ག་ཅི་གསུངམ་མས་ན། རྒྱུ་ལྡན་འབྲས་བུ་དང་བཅས་ཤིང་། མཐོང་བ་དེ་ནི་སྲིད་མ་ཡིན། དེ་ཡང་དེ་སྦེ་མི་བཏུབ་གསུངམ་མས། ག་དེ་སྨོ་ཟེརཝ་ད་ལུ་མཐོང་ཆོས་མྱོང་འགྱུར་གྱི་སྐབས་ལུ་ཡང་ད་རེས་ལས་བསགས་པའི་གི་ཕུང་པོ་དང་ནངས་པ་བཟུམ་ཅིག་རྣམ་སྨིན་མྱོང་དཔ་བཟུམ་ཅིག་འབད་བ་ཅིན་ནངས་པ་མྱོང་མི་གི་རྣམ་སྨིན་མྱོང་མི་གི་ཕུང་པོ་དེ་ཡང་སོ་སོ་ཨིན། ག་ཅི་སྦེ་ཟེརཝ་ད་ལུ་ད་ལྟ་ང་གིས་ད་རེས་བསགས་པའི་གི་ཕུང་པོ་འདི་སྐད་ཅིག་མ་འབདཝ་ལུ་བརྟེན་ཏེ་གི་སྦེ་སྐད་ཅིག་ཡུད་ཙམ་ཅིག་ལུ་ཁོ་ར་འཇིག་འགྱོ་ཡི། དེ་འབདཝ་ལུ་བརྟེན་ཏེ་མཐོང་ཆོས་མྱོང་འགྱུར་གྱི་དབང་དུ་བཏང་སྟེ་གི་སྦེ་ཟེར་ཅི་རུང་ལས་བསགས་པའི་གི་ཕུང་པོ་དེ་དང་རྣམ་སྨིན་མྱོང་བའི་གི་ཕུང་པོ་གཉིས་པོ་དེ་གཅིག་མེན་ཐ་དད་ཨིན་ཟེར་མས། དེ་འབད་ནི་དེ་གིས་རྒྱུ་ལྡན་འབྲས་བུ་དང་བཅས་ཤིང་ཟེར་ག་ལས་རྒྱུ་ལཱ་འབད་མི་དེ་དང་དེ་ལས་དེའི་འབྲས་བུ་རྣམ་སྨིན་མྱོང་བ་གཉིས་པོ་དེ་གཅིག་ཨིན་པ་དེ་དེ་མཐོང་བ་དེ་ནི་སྲིད་མ་ཡིན། འཇིག་རྟེན་འཛམ་བུ་གླིང་འདི་ནང་ལུ་ཨ་ནི་བཟུམ་དེ་རྩ་དང་པོ་ལས་ར་སྲིད་པ་ཅིག་མེན་ཟེར་མས། དཔེར་ན་ཕ་དང་བུ་གཉིས་པོ་དེ་དུས་མཉམ་དུ་མི་སྐྱེ་དོ་བཟུམ་ཅིག་ཨིན་ཟེར་མས། དེ་འབད་ནི་དེ་གིས་མཐོང་ཆོས་མྱོང་འགྱུར་གྱི་ལས་ལུ་བསམ་བློ་བཏང་སྟེ་གི་སྦེ་ཟེར་ཅི་རུང་ཡང་ལས་བསགས་པའི་གི་ཕུང་པོ་དེ་དང་རྣམ་སྨིན་མྱོང་བའི་གི་ཕུང་པོ་གཉིས་པོ་སོ་སོ་ཨིན། མྱོང་ནི་དེ་ཚེ་འདི་ལུ་ར་མྱོང་བའི་དེ་ཨིན་རུང་ཡང་ད་རེས་ལས་བསགས་པའི་གི་ཕུང་པོ་དེ་དང་ནངས་པ་རྣམ་སྨིན་མྱོང་བའི་གི་ཕུང་པོ་གཉིས་པོ་དེ་ཐ་དད་ཨིན། ག་ཅི་སྦེ་ཟེརཝ་ད་ལུ་ད་རེས་ལས་བསགས་པའི་གི་རྣམ་སྨིན་གྱི་ཕུང་པོ་དེ་ག་ཅི་ལས་བསགས་པའི་གི་ཕུང་པོ་དེ་སྐད་ཅིག་མ་ཨིན་པ་ལུ་བརྟེན་ཏེ་གི་སྦེ་དེ་ཁོ་སྐད་ཅིག་སྐད་ཅིག་གིས་འཇིག་འགྱོ་ཡི། དེ་འབདཝ་ལུ་བརྟེན་ཏེ་གི་སྦེ་ཕུང་པོ་ལས་བསགས་པའི་གི་ཕུང་པོ་ཨ་ནི་གི་ཐོག་ཁར་ར་དེ་རྣམ་སྨིན་མྱོང་ནི་དེ་མེད་ཟེར་མས། དེ་འབད་ནི་དེ་གིས་མཐོང་ཆོས་མྱོང་འགྱུར་གྱི་ལས་ལུ་མནོ་བསམ་བཏང་སྟེ་གི་སྦེ་ཟེར་ཅི་རུང་རྣམ་སྨིན་ལས་བསགས་པ་པའི་གི་ཕུང་པོ་དེ་དང་རྣམ་སྨིན་མྱོང་བ་པའི་གི་ཕུང་པོ་གཉིས་པོ་སོ་སོ་ཨིན་ཟེར་མས། ད་ཨ་ནི་དེ་ད་ག་ཅི་ལོ། རྒྱུ་ལྡན་འབྲས་བུ་དང་བཅས་ཤིང་། མཐོང་བ་དེ་ནི་སྲིད་མ་ཡིན། རྒྱུ་བྱེད་པ་པོ་དེ་ག་རང་གི་ཕུང་པོ་གི་སྟེང་དུ་འབྲས་བུ་མྱོང་བ་དེ་དེ་རྩ་དང་པོ་ལས་ར་མཐོང་ནི་མེད། སྲིད་པ་མ་ཡིན་ཟེར་མས། ད་གསུམ་པ་ལུང་འགལ་སྤང་བ། ད་ལུང་དང་འགལ་བའི་གི་རྩོད་པ་སྤང་ནི་ཟེར་མས། ད་འདི་ལུ་ཡང་ད་རུང་ཡང་ད་རྩོད་པ་ག་ཅི་རྐྱབ་སྨོ་ཟེར་བ་ཅིན་དབུ་མ་པ་ཁྱོད་ཀྱིས་ད་ད་ལྟ་ལས་བསགས་པ་པའི་གི་ཕུང་པོ་འདི་གིས་རྣམ་སྨིན་འདི་མི་མྱོང་ཟེར་སླབ་དོ་བཟུམ་ཅིག་འབད་བ་ཅིན་སངས་རྒྱས་བཅོམ་ལྡན་འདས་ཀྱི་མདོ་གི་ལུང་དང་བཀའ་དང་འགལ་འགྱོཝ་མས། ག་དེ་སྨོ་ཟེརཝ་ད་ལུ་སངས་རྒྱས་བཅོམ་ལྡན་འདས་ཀྱིས་ག་དེ་སྦེ་གསུངས་ཏེ་ཡོད་ཟེརཝ་ད་ལུ། འདི་ཉིད་ཀྱིས་བགྱིས་པའི་གི་ལས། ཇི་ལྟར་གཞན་གྱིས་མྱོང་བར་འགྱུར། དགེ་སློང་དག་བྱས་ཤིང་བསགས་པའི་ལས་དེ་ནི། ཕྱི་རོལ་གྱི་ས་ཡི་ཁམས་ལ་སོགས་པར་སྨིན་པར་མི་འགྱུར་གྱི། འཛིན་པའི་ཕུང་པོ་ལ་སོགས་པ་ཉིད་ལ་སྨིན་པར་འགྱུར་རོ་ཟེར་ད་ཨ་ནི་སྦེ་གསུངས་ཏེ་གི་འདུག་ཟེར། མདོར་ན་རང་གིས་བསགས་པའི་གི་ལས་དེ་རང་གིས་རང་མྱོང་དགོཔ་མ་གཏོགས་གཅིག་པོ་ལུ་གཞན་ས་དང་རྡོ་ཆུ་ལ་སོགས་པ་ལུ་སྨིན་པར་མི་འགྱུར། དེ་འབད་ནི་དེ་གིས་ བསགས་པ་པོ་རང་གིས་རྣམ་སྨིན་དེ་རང་གིས་ར་མྱོང་དགོ་ཟེར་སངས་རྒྱས་ཀྱིས་གསུངས་ཏེ་འདུག། ཨ་ནི་གི་ལུང་དང་འགལ་འགྱོཝ་མས་མེན་ན་ཟེར། ད་རྒྱལ་སྲས་ཆེན་པོ་ཞི་བ་ལྷ་ལུ་ཡང་རྩོད་པ་རྐྱབ་ད་ལུ་ད་རྒྱལ་སྲས་ཆེན་པོ་ཞི་བ་ལྷ་གིས་འདི་གི་ལན་འདི་ག་ཅི་སླབ་སྨོ་ཟེར་བ་ཅིན། རྒྱུ་ཅི་ལ་ནི་བརྟེན་ནས་སུ། བྱས་པ་སྤྱོད་པ་ཞེས་བྱར་བསྟན། འདི་སངས་རྒྱས་བཅོམ་ལྡན་འདས་ཀྱིས་ཨ་ནེ་སྦེ་གསུངས་ཡོད་མི་འདི་དགོངས་པའི་དགོངས་གཞི་ཡོད་གསུངས་མས། དགོས་པ་རྒྱུ་མཚན་ཡོད་གསུངས་མས། དགོངས་གཞི་རྒྱུ་གཅིག་ལུ་བརྟེན་ཞིནམ་ལས་དགོངས་གཞི་ད་རྒྱུན་གཅིག་ལུ་བརྟེན་ཞིནམ་ལས་དགོས་པ་དེ་ལས་འབྲས་ལུ་སྐུར་པ་བཏབ་པ་འདི་བཟློག་པའི་གི་ཆེད་དུ་འབད་ཞིནམ་ལས་དེ་ལས་སངས་རྒྱས་བཅོམ་ལྡན་འདས་ཀྱིས་རང་གིས་བྱས་པའི་གི་ལས་ཀྱི་རྣམ་སྨིན་འདི་རང་གིས་ར་མྱོང་དགོ་ཟེར་གསུངས་གསུངསམ་ཨིན་གསུངས་མས། ཧ་གོ་ཡི་ག། དགོངས་གཞི་རྒྱུན་གཅིག་ལུ་བརྟེན་ཏེ་གི་ད་རྒྱུན་གཅིག་ཟེར་བ་ཅིན་དཔེར་ན་ཚེ་ད་ལྟ་ལས་བསགས་པ་པོ་དེ་དང་ཚེ་ཕྱི་མ་རྣམ་སྨིན་མྱོང་བ་པོ་གཉིས་པོ་གི་རྒྱུན་འདི་གཅིག་ར་ཨིན་པ་དེ་ཡར་ལས་མར་སྦེ། དཔེར་ན་ཆུ་གི་རྒྱུན་འདི་ཡར་ལྷ་ས་ནང་ལས་མར་ཏེ་ད་མཇུག་འདི་མར་འབྲུག་ལུ་ལྷོད་དེ་ཡོད་པ་ཅིན་ཏེ་ཁོང་གཉིས་ཀྱི་རྒྱུན་འདི་གཅིག་ར་འབད་དོ། ཡར་ལས་མར་རྒྱུན་འདི་གཅིག་སྦེ་ཐོན་པ། ཨ་ནེ་སྦེ་ཚེ་ད་ལྟ་གི་རྣམ་སྨིན་གྱི་ཕུང་པོ་ལས་བསགས་པ་པོ་དེ་དང་ཚེ་ཕྱི་མ་རྣམ་སྨིན་མྱོང་བའི་གི་ཕུང་པོ་གི་རྒྱུན་འདི་གཅིག་སྦེ་ཐོན་པ། ཨ་ནེ་འབད་ནི་དེ་གིས་སངས་རྒྱས་བཅོམ་ལྡན་འདས་ཀྱི་དགོངས་གཞི་རྒྱུན་གཅིག་ལུ་བརྟེན་ཞིནམ་ལས་དགོས་པ་འཇིག་རྟེན་པ་འདི་ཚུ་ལས་འབྲས་ལུ་སྐུར་པ་བཏབ་པ་བཟློག་པའི་གི་ཆེད་དུ་དམིགས་ཞིནམ་ལས་ཏེ་སངས་རྒྱས་བཅོམ་ལྡན་འདས་ཀྱིས་རང་གིས་བྱས་པའི་གི་ལས་འདི་རང་གིས་ར་མྱོང་ནི་མ་གཏོགས་གཅིག་པོ་ལུ་གཞན་གྱིས་མི་མྱོང་ཟེར་གསུངས་གསུངསམ་ཨིན། འདི་མེན་པར་འབད་ཞིནམ་ལས་ད་ལྟ་བྱེད་པ་པོ་ཕུང་པོ་ད་ག་རང་གིས་རྣམ་སྨིན་འདི་ཡང་མྱོང་བས་ཟེར་བའི་གི་དོན་དག་མེན། དེ་སྦེ་ཨིན་པ་ཅིན་ཏེ་ཕུང་པོ་འདི་རྟག་པར་ཐལ་བའི་གི་ཉེན་ཁ་ཡོད། སངས་རྒྱས་ཀྱིས་དེ་སྦེ་གསུངས་མི་སྲིད། དེ་འབད་ནི་དེ་གིས་སངས་རྒྱས་བཅོམ་ལྡན་འདས་ཀྱི་མདོ་འདི་ཚུ་གི་ནང་ན་ལུ་རང་གིས་བྱས་པའི་གི་ལས་ཀྱི་རྣམ་སྨིན་འདི་རང་གིས་ར་མྱོང་དགོ་ཟེར་གསུངས་མི་འདི་དགོངས་གཞི་རྒྱུན་གཅིག་ལུ་བརྟེན་ཞིནམ་ལས་དགོས་པ་ལས་འབྲས་ལུ་སྐུར་པ་བཏབ་པ་བཟློག་པའི་གི་ཆེད་དུ་གསུངས་གསུངསམ་ཅིག་ཨིན་གསུངསམ་མས། ཨ་ནཱ་རྒྱུན་གཅིག་ལ་ནི་བརྟེན་ནས་སུ། བྱས་པ་སྤྱོད་པོ་ཞེས་བྱར་བསྟན། ཨ་ནི་དགོངས་གཞི་རྒྱུན་གཅིག་ལུ་བརྟེན་ཞིནམ་ལས་དེ་ལས་བྱེད་པ་པོ་རང་གིས་རྣམ་སྨིན་མྱོང་བ་པོ་ཨ་ནི་ཨིན། སངས་རྒྱས་ཀྱིས་གསུངས་གསུངསམ་ཅིག་ཨིན་གསུངསམ་མས། འདས་དང་མ་འོངས་པ་ཡི་སེམས་བདག་མིན་ཟེར། ད་འདས་པ་དང་མ་འོངས་པ་གི་སེམས་འདི་ཚུ་ཡང་བདག་མེན་གསུངསམ་མས། འདས་པ་དང་མ་འོངས་པའི་གི་སེམས་བདག་མ་ཡིན། དེ་ནི་མེད་པའི་ཕྱིར་ཟེར་བ་ཅིན་དཔེར་ན་འདས་པའི་གི་སེམས་བདག་མ་ཡིན་ཏེ། ཞིག་ཚར་བའི་ཕྱིར། འཇིག་ཚར་བའི་ཕྱིར། མ་འོངས་པའི་གི་སེམས་ཡང་བདག་མ་ཡིན་ཏེ། མ་སྐྱེས་པའི་ཕྱིར་ཟེར་དོ། དེ་ནི་མེད་པའི་ཕྱིར། ད་དེ་ནི་མེད་པའི་ཕྱིར་ཟེར་མི་དེ་གཉིས་ཆ་ལུ་སྦྱར་དགོ་ཨིན་མས། འདས་པའི་གི་སེམས་ཆོས་ཅན་བདག་མ་ཡིན་ཏེ། ཞིག་ཚར་བའི་ཕྱིར། མ་འོངས་པའི་གི་སེམས་ཆོས་ཅན་བདག་མ་ཡིན་ཏེ། མ་སྐྱེས་པའི་ཕྱིར། འོན་ཏེ་སྐྱེས་སེམས་བདག་ཡིན་ན། ཨིན་ཏེ་གི་འབད་སོ་ཅི་རུང་སྐྱེས་ལ་མ་འགགས་པའི་གི་ད་ལྟ་བའི་གི་སེམས་འདི་བདག་ཨིན་ཟེར་སླབ་པ་ཅིན་དེ་ཡང་བདག་མ་ཡིན་ཏེ། དེ་ཞིག་ན་ཡང་བདག་མེད་དོ་ཟེར་ག་ལས་ད་ལྟ་སྐྱེས་ལ་མ་འགགས་པ་ཡོད་པའི་གི་ད་ལྟ་བའི་གི་སེམས་ཡང་བདག་མེན། ག་ཅི་སྦེ་ཟེར་ད་ལུ་སྐད་ཅིག་གཉིས་པའི་སྐབས་སུ་ད་ལྟ་བ་ཡང་འཇིག་ཚར་ཡི། དེ་འབད་ནི་དེ་གིས་ཨ་ནཱ་དེ་ཞིག་ན་ཡང་བདག་མེད་དོ། ཨ་ནི་འབདཝ་ད་ལུ་ད་ལྟ་གི་སེམས་འདི་ཡང་བདག་མེན། ག་ཅི་སྦེ་ཟེར་ད་ལུ་སྐད་ཅིག་གཉིས་པའི་སྐབས་སུ་དེ་ཡང་ཞིག་འགྱོཝ་ཨིན། དེ་འབད་ནི་དེ་གིས་བདག་མ་ཡིན་ནོ། དཔེར་ན་ཆུ་ཤིང་སྡོང་པོ་དག། ཆ་ཤས་ཕྱེ་ན་འགའ་མེད་པ། ད་དཔེར་ན་ཆུ་ཤིང་གི་སྡོང་པོ། ད་ཆུ་ཤིང་གི་སྡོང་པོ་དཔེར་ན་ངང་ལག་བཟུམ་ཅིག་བཞག་པ་ཅིན། བ་ན་ན་གི་ཤིང་བཟུམ་ཅིག་བཞག་པ་ཅིན། ཏེ་ད་ཕར་ག་དེམ་ཅིག་པགས་ཀོ་ཕར་ནང་ན་ནང་ན་ཆུ་ནང་ན་ལུ་སྙིང་པོ་རྡོག་རྡོག་རེ་རེ་ཅིག་རྩ་དང་པོ་ལས་མཐོང་ནི་མེད། ག་ར་པགས་ཀོ་རྐྱངམ་ཅིག་ཨིན་སྨོ་ཤིག། དཔེ་དེ་བཟུམ་སྦེ་རྣམ་པར་དཔྱད་པ་ཡིས་བཙལ་ན་ཟེར་བ་ཅིན་བརྟགས་ཤིང་རིགས་པའི་གི་རྣམ་པར་དཔྱད་དེ་གི་སྦེ་ཕར་བརྟགས་ཤིང་ག་ཅི་ལོ་འཚོལ་བ་ཅིན་ཟེར་མི་བཙལ་ན་ཟེར་བ་ཅིན་རྣམ་པར་རིག་པའི་གི་བརྟགས་ཤིང་དཔྱད་ཞིནམ་ལས་འཚོལ་བལྟ་བ་ཅིན་བདག་ཀྱང་ཡང་དག་མིན་ཟེར། བདག་ཟེར་མི་དེ་ཡང་ཡང་དག་པར་གྲུབ་པ་བདེན་པར་གྲུབ་པ་ཅིག་མེན་ཟེར་མི། བདག་ཀྱང་ཡང་དག་མིན་ཟེར་བ་ཅིན་བདག་ཟེར་མི་དེ་ཡང་ཡང་དག་པར་གྲུབ་པ་ཅིག་རྩ་དང་པོ་ལས་ར་མེན་ཟེར་མི། འོ་ཡ། ད་གསུམ་པ་ལུང་འགལ་སྤང་བ་ཟེར་མི་དེ། ད་གཉིས་པ་སྙིང་རྗེ་མི་འཐད་པ་སྤང་བ། ད་སྙིང་རྗེ་མི་འཐད་པ་སྤང་བ་འདི་ལ་ཡང་ཡུལ་མེད་པར་ཐལ་བའི་རྩོད་སྤོང་། འབྲས་བུ་མེད་པར་ཐལ་བའི་རྩོད་སྤོང་། སྤང་བྱ་ཡིན་པས་གོམས་པར་མི་འཐད་པའི་གི་རྩོད་སྤོང་ཟེར་ནས་ད་གསུམ་བཤདཔ་མས། དང་པོ་ཡུལ་མེད་པའི་གི་རྩོད་སྤོང་དེ། གལ་ཏེ་སེམས་ཅན་ཡོད་མིན་ན། སུ་ལ་སྙིང་རྗེ་བྱ་ཞེ་ན། འབྲས་བུའི་དོན་དུ་ཁས་བླངས་པའི། རྨོངས་པས་བརྟགས་པའི་གང་ཡིན་པའོ་ཟེར་ག་ལས། ད་ག་ཅི་སླབ་སྨོ། རྩོད་པ་ག་ཅི་སླབ་སྨོ། གལ་སྲིད་སེམས་ཅན་ཟེར་མི་དང་བདག་ཟེར་མི་དེ་རང་བཞིན་གྱིས་གྲུབ་པ་བདེན་པར་གྲུབ་པ་ མེདཔ་འདྲཝ་བཟུམ་ཅིག་འབད་བ་ཅིན་བྱང་ཆུབ་སེམས་དཔའ་འདི་ཚུ་གིས་ག་ཟེར་མི་འདི་ལུ་སྙིང་རྗེ་སྐྱེ་ནི་སྨོ་ཟེར་མས། དེ་གི་ལན་ལུ་ཡང་འབྲས་བུའི་དོན་དུ་ཁས་བླངས་པའི་རྨོངས་པས་བརྟགས་པ་གང་ཡིན་པའོ་ཟེར་ག་ལས། ད་བྱང་ཆུབ་སེམས་དཔའ་འདི་ཚུ་གིས་སེམས་བསྐྱེད་པའི་སྐབས་ལུ་སེམས་ཅན་ཐམས་ཅད་བླ་ན་མེད་པ་ཡང་དག་པར་འབྲས་བུ་རྫོགས་པའི་སངས་རྒྱས་གོ་འཕང་ཐོབ་པའི་གི་ཆེད་དུ་ཏེ་བྱང་ཆུབ་ཀྱི་སེམས་དེ་ཁས་བླངས་པས། ཨ་ནི་ཁས་བླངས་པའི་སྐབས་སུ་དམིགས་ཡུལ་དེ་ག་ལུ་དམིགས་ཀྱི་སྨོ། སྙིང་རྗེ་དེ་ག་ལུ་སྐྱེ་གི་སྨོ་ཟེར་བ་ཅིན་རྨོངས་པས་བརྟགས་པ་ཟེར་བ་ཅིན་ད་དེ་ཁོ་ན་ཉིད་ལ་རྨོངས་པ་ལུ་བརྟེན་ཏེ་གི་མ་རིག་པའི་སྒོ་ནས་བཏགས་བཞག་པའི་གི་སེམས་ཅན་མེད་དེ་གི་འབད་སོ་ཅི་རུང་ཡོད་ཟེར་སྒྲོ་བཏགས་བཞག་པའི་གི་སེམས་ཅན་ཨ་ནི་འདི་ཚུ་ལུ་ཏེ་སྙིང་རྗེ་སྐྱེ་བ་ཅིན་བཏུབ། དོན་དམ་པར་ལུ་ད་སྙིང་རྗེ་དང་སྙིང་རྗེ་གི་ཡུལ་ལ་སོགས་པ་གང་ཡང་མེད་དེ། ཨིན་རུང་ཀུན་རྫོབ་ཏུ་དེ་ཁོ་ན་ཉིད་ལ་རྨོངས་ཞིནམ་ལས་སེམས་ཅན་མེད་པ་ལ་ཡོད་པར་ཉིད་དུ་ལྟ་བའི་གི་སེམས་ཅན་འདི་ཚུ་ལུ་ཏེ་སྙིང་རྗེ་སྐྱེ་བ་ཅིན་བཏུབ་གསུངས་མས། འོང་ཡ། དེ་འབད་ནི་དེ་གིས་སྙིང་རྗེ་སྐྱེ་སའི་གི་ཡུལ་མེད་པར་ཐལ་བའི་གི་སྐྱོན་ཡང་མེད་གསུངས་མས། ད་འབྲས་བུ་མེད་པར་ཐལ་བའི་གི་སྐྱོན་འདུག་གསུངས་མས། ད་རུང་ཡང་སེམས་ཅན་མེད་འདྲ་སུ་ཡི་ཡིན། དོན་དེ་འོན་ཀྱང་རྨོངས་ལ་འདོད། གལ་སྲིད་སེམས་ཅན་ཟེར་མི་དང་རང་བཞིན་གྱིས་སེམས་ཅན་ཟེར་མི་དང་བདག་ཟེར་མི་དང་རང་བཞིན་གྱིས་གྲུབ་པ་མེདཔ་འདྲཝ་བཟུམ་ཅིག་འབད་བ་ཅིན་ཏེ་སྙིང་རྗེ་བསྒོམས་པའི་གི་འབྲས་བུ་དེ་ག་ཟེར་མི་དེ་གིས་སྨོ་གསུངས་མས། སེམས་ཅན་མེད་འདྲ་སུ་ཡི། སེམས་ཅན་མེད་པ་ཅིན་ཏེ་སྙིང་རྗེ་བསྒོམས་པའི་གི་འབྲས་བུ་དེ་ག་ཟེར་མི་དེ་གིས་སྨོ་གསུངས་མས། སེམས་ཅན་མིན་འདུག་མེན་ན་ཟེརཝ་ད་ལུ་བདེན་ཏེ། དོན་དམ་པར་ལུ་ཁྱོད་ར་གིས་སླབ་མི་དེ་བདེན་གསུངས་མས། ཨིན་དེ་གི་འབད་སོ་འོན་ཀྱང་རྨོངས་ལ་འདོད། ཨིན་དེ་གི་འབད་སོ་འཇིག་རྟེན་ཀུན་རྫོབ་ཐ་སྙད་དུ་ཏེ་རྨོངས་པ་གི་སེམས་ཅན་འདི་ཚུ་གི་འབྲས་བུ་ཡིན་པ་ཡང་འདོད། ཁོང་ཆ་ཁྱབ་ཀྱི་འབྲས་བུ་ཨིན་གསུངས་མས། སྙིང་རྗེ་བསྒོམས་པའི་གི་འབྲས་བུ་ཡང་ཡོད་གསུངས་མས། མ་བརྟགས་མ་དཔྱད་དཔྱད་པའི་གནས་སྐབས་ནང་ལུ་མ་བརྟགས་མ་དཔྱད་ཀྱི་ཉམས་དགའ་བའི་གནས་སྐབས་འདི་ནང་ལུ་ཏེ་ད་སྙིང་རྗེ་སྐྱེ་སའི་གི་ཡུལ་ཡང་ཏེ་ཀུན་རྫོབ་ཏུ་ཡོད། དེ་བཟུམ་སྦེ་གི་དེ་བསྒོམས་པའི་གི་འབྲས་བུ་ཡང་ཀུན་རྫོབ་ཏུ་ཡོད། དེ་འབད་ནི་དེ་གིས་སྙིང་རྗེ་བསྒོམས་པའི་གི་འབྲས་བུ་མེད་པར་ཐལ་བའི་གི་སྐྱོན་ཡང་མེད་གསུངས་མས། འོང་ཡ། ད་གསུམ་པ་སྤང་བྱ་ཡིན་པས་བསྒོམ་པར་མི་འཐད་པ་སྤང་བ། སྡུག་བསྔལ་ཉེ་བར་ཞི་དོན་དུ། འབྲས་བུ་རྨོངས་པ་བཟློག་མི་བྱ། དེ་སྦེ་ཨིན་པ་ཅིན་དཔེར་ན་དེ་ཁོ་ན་ཉིད་ལ་རྨོངས་པ་ཟེར་མི་དང་དེ་ལས་ད་ཐ་སྙད་དུ་མ་བརྟགས་མ་དཔྱད་ཉམས་པའི་སྐབས་སུ་ལུ་ད་ཡུལ་སེམས་ཅན་དང་དེ་ལས་སྙིང་རྗེ་སྐྱེ་བ་ཟེར་མི་འདི་ཚུ་ག་ར་ཏེ་སྤང་བྱ་ཨིན་པས་མེན་ན་ཟེར་སླབ་ད་ལུ། སྤྱིར་བཏང་རྩ་བའི་ཆ་ནས་ཐ་མ་ལུ་ཐ་མའི་མཐའ་དོན་ལུ་སྤང་བྱ་ཨིན་ཏེ་ཨིན་རུང་ཡང་གནས་སྐབས་སྤང་བྱ་མེན་གསུངས་མས། ག་ཅི་སྦེ་ཟེརཝ་ད་ལུ་སྡུག་བསྔལ་ཉེ་བར་ཞི་དོན་དུ། འབྲས་བུའི་རྨོངས་པ་བཟློག་མི་བྱ་ཟེར་ཨིན་མས། སྡུག་བསྔལ་ཁམས་གསུམ་འཁོར་བའི་གི་སྡུག་བསྔལ་གྱི་ཐམས་ཅད་ཞི་བར་བྱ་བའི་གི་དོན་དུ་ལུ་འབྲས་བུའི་རྨོངས་པ་ཟེར་བ་ཅིན་ད་བླ་ན་མེད་པ་ཡང་དག་པར་རྫོགས་པའི་སངས་རྒྱས་ཀྱི་གོ་འཕང་ཟེར་མི་ཅིག་དོན་དམ་པར་ལུ་བརྟགས་ཤིང་རིགས་པས་དཔྱད་པའི་ཚེ་ན་མེད་དེ་ཨིན་རུང་ཡང་ཡོད་ཟེར་མནོ་བསམ་བཏང་སྟེ་སྡོད་མི་གི་རྨོངས་པ་ཅིག་འདུག་པ་སྨོ། མ་ཤེས་པ། དེ་གནས་སྐབས་བཟློག་མི་བྱ་ཟེར། འབྲས་བུའི་རྨོངས་པ་བཟློག་མི་བྱ་ཟེར་བ་ཅིན་སངས་རྒྱས་ཀྱི་གོ་འཕང་རང་བཞིན་གྱིས་གྲུབ་པ་བདེན་པར་གྲུབ་པ་མེད་དེ་ཨིན་རུང་ཡང་དེ་ཁོ་ན་འབྲས་བུ་ལ་རྨོངས་ཞིནམ་ལས་ཡོད་ཟེར་མནོ་བསམ་བཏང་བའི་གི་རྨོངས་པ་དེ་སྐབས་འདིར་གནས་སྐབས་ཅིག་མ་པ་མི་བཀག་གསུངས་མས། ག་ཅི་སྦེ་ཟེརཝ་ད་ལུ་ཨ་ནི་རྨོངས་པ་ལུ་བརྟེན་ཏེ་གི་སྦེ་དེ་ལས་འབྲས་བུ་སངས་རྒྱས་གོ་འཕང་ཐོབ་དགོ་པས་ཟེར། འབྲས་བུ་སངས་རྒྱས་གོ་འཕང་རང་བཞིན་གྱིས་གྲུབ་པ་མེད་དེ་ཨིན་རུང་ཡང་ཡོད་པར་འཛིན་ཞིནམ་ལས་དེ་ཐོབ་པའི་གི་དོན་དུ་གཉེར་འོངམ་ད་ལུ་དེ་ལས་སེམས་ཅན་འདི་ཚུ་ཁམས་གསུམ་གྱི་སྡུག་བསྔལ་ཐམས་ཅད་གྲོལ་ནི་ལུ་ཕན་ཐོགས་ཡོད་པས། དེ་འབད་ནི་དེ་གིས་འབྲས་བུ་གི་རྨོངས་པ་འདི་གནས་སྐབས་ང་གིས་བཟློག་མི་བྱ། གནས་སྐབས་མི་བཀག་གསུངས་མས། འོ་ན་གནས་སྐབས་བཀག་དགོ་མི་དེ་ག་ཅི་སྨོ་ཟེརཝ་ད་ལུ་སྡུག་བསྔལ་རྒྱུ་ཡི་ང་རྒྱལ་ནི། བདག་ཏུ་རྨོངས་པས་འཕེལ་བར་འགྱུར། ཨ་ནི་ད་དུང་ངོ་མ་སྤང་དགོ་མི་དང་བཀག་དགོ་མི་དེ་ག་ཅི་སྨོ་ཟེརཝ་ད་ལུ་བདག་ཏུ་རྨོངས་པ་དེ་ཨིན་གསུངས་མས། བདག་མེད་པ་ལ་བདག་ཏུ་རྨོངས་པ་དེ་བཟློག་དགོཔ་ཨིན་གསུངས་མས། ག་ཅི་སྦེ་ཟེརཝ་ད་ལུ་སྡུག་བསྔལ་རྒྱུ་ཡི་ང་རྒྱལ་ནི། བདག་ཏུ་རྨོངས་པས་འཕེལ་བར་འགྱུར་ཟེརཝ་ད་ལུ་སྡུག་བསྔལ་གྱི་རྒྱུ་འདོད་ཆགས་ཞེ་སྡང་གཏི་མུག་ང་རྒྱལ་ཕྲག་དོག་དེ་ཚུ་ག་ར་བདག་མེད་པ་ལ་བདག་ཏུ་རྨོངས་པ་ལུ་བརྟེན་ཏེ་གི་སྦེ་གོང་ནས་གོང་དུ་འཕེལ་བར་འགྱུར་མས་གསུངས་མས། སྡུག་བསྔལ་རྒྱུ་ཡི་ང་རྒྱལ་ནི། བདག་ཏུ་རྨོངས་པས་འཕེལ་བར་འགྱུར་ཟེར་མས། དེ་འབད་ནི་དེ་གིས་བདག་མེད་པ་ལ་བདག་ཏུ་འཛིན་པའི་གི་རྨོངས་པ་ཅིག་འདུག་མེན་ན། ཨ་ནི་འདི་བཀག་ནི་ཨིན་གསུངས་མས། ག་ཅི་སྦེ་ཟེརཝ་ད་ལུ་སྡུག་བསྔལ་གྱི་རྒྱུར་གྱུར་པའི་གི་ང་རྒྱལ། དེ་ལས་འདོད་ཆགས་ཞེ་སྡང་གཏི་མུག་ལ་སོགས་པ་ཆ་ག་ར་བདག་མེད་པ་ལ་བདག་ཏུ་འཛིན་པའི་གི་རྨོངས་པ་ལུ་བརྟེན་ཏེ་གི་སྦེ་ཏེ་གོང་ནས་གོང་དུ་འཕེལཝ་མས། དེ་ལས་བརྟེན་ཏེ་གི་སྦེ་སེམས་ཅན་འདི་ཚུ་ལུ་ཡང་ཏེ་སྡུག་བསྔལ་སྐྱེ། དེ་ལས་འཁོར་བར་འཁྱམས་ཏེ་གི་སྡོདཔ་མས། དེ་འབད་ནི་དེ་གིས་བདག་མེད་པ་ལ་བདག་ཏུ་འཛིན་པའི་གི་རྨོངས་པ་འདི་ ཕར་བཀག་ནི་ཨིན་ཟེར་མས། བདག་མེད་པ་ལ་བདག་ཏུ་འཛིན་པའི་གི་རྨོངས་པ་འདི་བཀགཔ་ད་ལུ་འདི་རྨོངས་ས་གི་ཡུལ་བདག་ཟེར་མི་འདི་ཡང་བཀག་འགྱོ་དགོ། དེ་འབད་ནི་འདི་གིས་བདག་མེད་པ་ལ་བདག་ཏུ་འཛིན་པ་རྨོངས་བཀག་དགོ་ནི་འདི་གིས་ད་བདག་ཟེར་མི་འདི་བཀག་ནི་ཨིན་ཟེར་མས། དེ་ལས་ཀྱང་ལྡོག་མེད་ཅེ་ན། ད་རུང་ད་བདག་མེད་པ་ལ་བདག་ཏུ་འཛིན་པའི་གི་རྨོངས་པ་འདི་ཡང་བཀག་མི་ཚུགས་ནི་ཨིན་པས། བཀག་པའི་གི་ཐབས་འདི་མིན་འདུག་ཟེརཝ་ད་ལུ་བདག་མེད་བསྒོམ་པ་མཆོག་ཡིན་ནོ་ཟེར་བ་ཅིན་ཐབས་ཤེས་ཡོད། དེ་ག་ཅི་སྨོ་ཟེརཝ་ད་ལུ་བདག་མེད་པ་བསྒོམ་ནི་འདི་ཨིན། བདག་མེད་པ་བསྒོམ་ར་བཟུམ་ཅིག་འབད་བ་ཅིན་ཏེ་བདག་མེད་པ་ལ་བདག་ཏུ་འཛིན་པའི་གི་རྨོངས་པ་བཀག་ཚུགས་ཟེར་མས། བདག་མེད་པ་ལ་བདག་ཏུ་འཛིན་པ་འདི་ཏེ་བདག་མེད་པ་བསྒོམ་སྟེ་གི་ཡར་སོང་ར་བཟུམ་ཅིག་འབད་བ་ཅིན་ཏེ་བདག་མེད་ལ་བདག་ཏུ་འཛིན་པ་འདི་བཀག་འགྱོཝ་ཨིན། བདག་འདི་ཡང་བཀག་འགྱོཝ་ཨིན། བདག་མེད་པ་ལ་བདག་ཏུ་འཛིན་པ་འདི་བཀག་ཡར་སོང་ར་བཟུམ་ཅིག་ལྡོག་ཡར་སོང་ར་བཟུམ་ཅིག་འབད་བ་ཅིན་དེ་ལས་སྡུག་བསྔལ་གྱི་རྒྱུ་འདོད་ཆགས་ཞེ་སྡང་གཏི་མུག་ང་རྒྱལ་ཕྲག་དོག་ཟེར་མི་འདི་ཚུ་ཏེ་གོང་ནས་གོང་དུ་མ་འཕེལ་བར་འབད་ཞིནམ་ལས་རིམ་པས་བཞིན་དུ་ཏེ་མར་ཟད་འགྱོཝ་ཨིན། དེ་འབདཝ་ལུ་བརྟེན་ཏེ་གི་སྦེ་ཏེ་ད་བདག་མེད་པ་ལ་བདག་ཏུ་འཛིན་པའི་གི་རྨོངས་པ་བཀག་པའི་གི་ཐབས་ཤེས་ལྡོག་པའི་གི་ཐབས་ཤེས་འདི་ག་ཅི་སྨོ་ཟེརཝ་ད་ལུ་བདག་མེད་པ་བསྒོམ་པ་འདི་མཆོག་ཏུ་གྱུར་པ་ཨིན། དེ་འབད་ནི་འདི་གིས་བདག་མེད་པ་བསྒོམ་དགོ་ཟེར་མས། ཨ་ནི་སྦེ་བསྒོམ་པ་ཅིན་ཏེ་བདག་མེད་ལ་བདག་ཏུ་འཛིན་པའི་རྨོངས་པ་འདི་ཡང་བཀག་ཚུགསཔ་ཨིན་ཟེར་མས་ཡ། འོ་ཡ། ད་ཨ་ནེམ་ཅིག་གིས་ཏེ་གང་ཟག་གི་བདག་མེད་ཟེར་མི་འདི་ཞུ་ཚརཝ་ཨིན་ཟེར་ཞུ་ནི་ལགས། ད་མདོར་ན་གང་ཟག་གི་བདག་ཟེར་མི་འདི་རང་བཞིན་གྱིས་གྲུབ་པ་བདེན་པར་གྲུབ་པ་ཟེར་མི་ཅིག་མེན། ཨིན་པ། ང་བཅས་ར་གི་ཕུང་པོ་ལྔ་ལ་སོགས་པ་ཡང་བདག་མ་ཡིན། དེ་བཟུམ་སྦེ་གི་མུ་སྟེགས་གྲངས་ཅན་པ་གིས་འདོད་དོ་བཟུམ་སྦེ་གི་བདག་ཤེས་རིག་སྐྱེས་བུ་ཟེར་མི་འདི་ཡང་བདག་ཉིད་དུ་མིན་འདུག། དེ་བཟུམ་སྦེ་མུ་སྟེགས་རིག་པ་ཅན་པ་འདི་ཚུ་གིས་འདོད་པའི་གི་བདག་རྟག་པ་ཡིན་པ་བེམ་པོ་ཡིན་པ་ཟེར་མི་འདི་ཚུ་ཡང་མི་འཐད་པས། དེ་འབད་ནི་འདི་གིས་གང་ཟག་གི་བདག་ཟེར་མི་འདི་མིན་འདུག་ཟེར་ཨ་ནི་གསུངས་མས། ད་ཨ་ནཱ་ལས་མར་འདི་ད་ཆོས་ཀྱི་བདག་མེད་ཟེར་མི་འདི་བཤདཔ་མས་ལགས། ད་ཆོས་ཀྱི་བདག་མེད་པ་འདི་བཤདཔ་མས་ཟེར་ཞུ་ནི། འདི་ནངས་པ་ད་མར་ཞུ་གེ། ཏེ་ད་རེས་ཨ་ནེམ་ཅིག་སྦེ་མཇུག་བསྡུ་བཞག་གེ། འོ་ཡ། བསོད་ནམས་འདི་ཡིས་ཐམས་ཅད་གཟིགས་པ་ཉིད། ཐོབ་ནས་ཉེས་པའི་དགྲ་རྣམས་ཕམ་བྱས་ཏེ། སྐྱེ་རྒ་ན་འཆིའི་རྦ་རླབས་འཁྲུགས་པ་ཡི། སྲིད་པའི་མཚོ་ལས་འགྲོ་རྣམས་སྒྲོལ་བར་ཤོག། འཇམ་དཔལ་དཔའ་བོས་ཇི་ལྟར་མཁྱེན་པ་དང་། ཀུན་ཏུ་བཟང་པོ་དེ་ཡང་དེ་བཞིན་ཏེ། དེ་དག་ཀུན་གྱི་རྗེས་སུ་བདག་སློབ་ཅིང་། དགེ་བ་འདི་དག་ཐམས་ཅད་རབ་ཏུ་བསྔོ།